ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད། ད་ཁ་ཙ་ཏེ་ཀླུ་གི་བུ་འདི་ལུ་གུ་རུ་རིན་པོ་ཆེ་གིས་ཏེ་ལོ་རྒྱུས་འདི་ཚུ་ལེ་ཤ་གསུངས་པའི་ཁར་ལུ་ད་དེ་ལས་དོ་རུང་ཏེ་མགུར་མ་ཅིག་ཏེ་གསུངས་ཡི་ཟེར་ཨ་ནི་སྦེ་བཞག་ཡི་སྨོ་ལགས། ད་དེ་ཚུ་ནང་ལུ་ད་ཚིག་དང་དོན་དག་འདི་ཚུ་མར་བཤད་པ་རྐྱབ་འགྱོཝ་ད་ལུ་ད་ང་བཅས་ར་གི་ལུ་དགོ་པའི་གི་བསླབ་བྱ་ལེ་ཤ་ཐོན་ནི་འདུག་སྨོ་ལགས། ཆོས་ཟེར་རུང་བཏུབ་པས་ལགས། ཏེ་བསླབ་བྱ་ཟེར་རུང་བཏུབ་པས་ལགས། ད་ད་རིས་ཀྱི་ནང་ལས་མར་འདི་བཟུམ་ཅིག་འབད་བ་ཅིན་ཏེ་གསུངས་ནི་འདི་ཏེ་གུ་རུ་རིན་པོ་ཆེ་གིས་ཀླུ་འདི་ལུ་གསུངས་གསུངསམ་ཨིན་པས། ད་དོན་དག་ངོ་མ་འདི་ད་ང་བཅས་བླམ་ཆོསཔ་འདི་ཚུ་ལུ་ཨིན་པས་ལགས། དོ་རུང་ཨ་ནཱ་མར་གྱི་བསླབ་བྱ་འདི་ང་བཅས་བླམ་ཆོསཔ་དེ་ལས་བླམ་ཆོས་པའི་གི་ནང་ན་ལས་བླམ་བླམ་ཟེར་ཡར་ལས་མར་ལྟག་ལས་མར་རོགས་ལུ་དབང་བསྐུར། དེ་ལས་ཏེ་གཞན་དོན་མཛད་པའི་ཟེར་སྡོད་མི་འདི་ཚུ་ལུ་བསླབ་བྱ་ཨིན་པས་ལགས། ད་ཨོཾ་ཆོས་སྐུའི་བཙན་ས་ཟིན་པར་ཤོག། ཨཱཿ་ལོངས་སྐུའི་ཞིང་ཁམས་སྦྱོང་བར་ཤོག། ཧཱུྃ་སྤྲུལ་སྐུའི་གཞན་དོན་འགྲུབ་པར་ཤོག། ད་བདག་དང་མཐའ་ཡས་སེམས་ཅན་རྣམས། སངས་རྒྱས་ས་ལ་འགོད་པར་ཤོག་ཟེར། ད་བདག་ཁམས་ཕྱོགས་ཀྱི་སེམས་ཅན་ག་ར་སངས་རྒྱས་ཀྱི་ས་ལུ་ཏེ་འགོད་པར་ཤོག་ཅིག་ཟེར་གསུངས་པའི་ཤུལ་ད་ཁྱོད་ཀླུ་གི་བུ་ཁྱོད་ཚུར་ཉན་ད་ཟེར་གསུངམ་ཨིན་པས་ལགས། བླ་མ་བླ་མ་ཟེར་ཨ་ནི་གི་བླ་མའི་གི་མིང་བཏགས་ཚད་ཅིག་འདི་བླ་མ་འདི་མེན་མི་འོང་སྨ་རེ་ཟེར་སླབ་མས་ལགས། བླ་མའི་གི་མིང་ཐོབ་ཚད་ཅིག་འདི་བླམ་མེན་མི་འོང་ཟེར། ད་བླམ་ཟེར་མི་གི་མིང་འདི་བཏགས་སྦེ་ད་མིང་དང་བསྟུན་ཏེ་སྦེ་གི་དེ་ལས་ཏེ་བླ་མའི་གི་ངོ་མ་བཟུམ་ཅིག་འབད་བ་ཅིན་ཏེ་ག་ཅི་བཟུམ་ཅིག་དགོཔ་ཨིན་ན་ཟེར་ཐོན་ནི་ཨིན་མས་ལགས། དེ་ལས་དེ་བཟུམ་སྦེ་ང་བཅས་ར་གི་ཁ་ལས་གཞན་གྱི་དོན་དག་གཞན་གྱི་དོན་དག་ཟེར་ཏེ་ཨ་ནི་སྦེ་སླབ་ནི་ཡོད་ཟེར་སླབ་མས་ལགས། ཁ་ལས་གཞན་གྱི་དོན་དག་གཞན་གྱི་དོན་དག་ཟེར་སླབ་ཙམ་ཅིག་གིས་ར་གཞན་གྱི་དོན་དག་སྦེ་འགྱོ་བཏུབ་པ་ལཱ་ཁག་འོང་ཟེར། ད་བླམ་ངོ་མ་ཨིནམ་བཟུམ་ཅིག་འབད་བ་ཅིན་རྟོགས་པའི་རང་གི་རྒྱུད་གྲོལ་བ་ཅིག་ད་ཨ་ནི་སྦེ་དགོ་ཟེར། སེམས་ཁ་ལུ་ཏེ་བདག་འཛིན་ཟེར་མི་འདི་ངར་འཛིན་ཟེར་མི་འདི་ཚུ་ཏེ་མེདཔ་ཅིག་ད་ཨ་ནི་སྦེ་དགོ་ཟེར་གསུངམ་ཨིན་པས་ལགས། དེ་མེན་པར་ད་མིང་འདི་བླ་མ་བླ་མ་ཟེར་བཏགས་བཞག། མིང་འདི་མཁན་པོ་མཁན་པོ་ཟེར་བཏགས་བཞག། མིང་འདི་དེ་ལས་དེ་བཟུམ་སྦེ་རིན་པོ་ཆེ་རིན་པོ་ཆེ་ཟེར་བཏགས་བཞག་སྦེ་དེ་འབདཝ་ད་ལུ་དེ་ནང་ལུ་ནཱ་རང་གི་ཐུགས་རྒྱུད་ལུ་རྟོགས་པའི་བདག་གིས་གྲོལ་བ་ཟེར་མི་འདི་ཏེ་ཕར་བཞག་ཟེར་སླབ་མས། བདག་འཛིན་ཆུང་ཀུ་ཅིག་སྤང་མི་ཚུགས་པར་ནཱ་ཆུང་ཤོས་ཁབ་དང་སྐུདཔ་ཅིག་ར་འབད་ཟེར་ཅི་རུང་ར་དགོ་ནི་གི་མནོ་བསམ་བཏང་། དེ་ལས་སྦྱིན་བདག་དད་པ་ཅན་འདི་ཚུ་གིས་ཕུལ་བའི་གི་དཀོར་འདི་ཚུ་གནམ་མེད་ས་མེད་ཟ། དེ་ལས་འདི་རུ་སྦྱིན་བདག་ལུ་དེ་ལས་ཏེ་བླམ་མེན་མི་ཨིན་ཟེར་བཏབ་མགུ་སྐོར་རྐྱབ་སྟེ་གི་སྦེ་ད་ཨ་ནི་སྦེ་འབད་མི་གི་ལེ་ཤ་ཡོད་ཟེར་ཨིན་པས་ལགས། ད་དེ་ལས་འདི་ཁ་འདི་གཞན་གྱི་དོན་ཟེར་གཞན་དོན་ཁར་ཕུལ་བཞག་སྦེ་འབད་ཞིནམ་རང་གི་ལྷམ་གྱི་སྒྲོ་ཐག་ཟེར་སླབ་མས་ལགས། ལྷམ་གྱི་ཏེ་ད་ནངས་པ་ལྷམ་གྱི་ལེསི་ཟེར་མི་འདི་སྨོ་ལགས། ད་ཨ་ནི་ལྷམ་བསྡམ་ནི་གི་ཏེ་ད་རྐྱབ་པ་ལས་འབད་རུང་ལྷམ་འབད་རུང་བི་པི་གི་ཕར་རྒྱུག་ཚུར་རྒྱུག། དེ་ལས་ཏེ་ལྷམ་གྱི་ལེསི་དང་སྒྲོ་ཐག་འདི་ཚུ་བི་པི་གི་དེ་ལས་ཏེ་ཕར་རྒྱུག་ཚུར་རྒྱུག་སྦེ། ད་དེ་ལས་གཞན་གྱི་དོན་དག་ཨིན་ཟེར་དེ་ལས་ཏེ་ཆོས་སྐྱོང་སྲུང་མ་འདི་ཚུ་ལུ་གནམ་མེད་ས་མེད་བསྐུལ། ཨ་ནི་སྦེ་འབད་མི་གི་ཏེ་ལེ་ཤ་ཐོནམ་ཨིན་པས་ཟེར། ད་དེ་ལས་ཏེ་གཞན་གྱི་དོན་དག་ཨིན་ཟེར་གཞན་དོན་ཨིན་ཟེར་ཞིནམ་ཏེ་སྦྱིན་བདག་འདི་ཚུ་མགུ་སྐོར་རྐྱབ། སྦྱིན་བདག་ལས་གནམ་མེད་ས་མེད་ཏི་རུ་ལེན། ཏེ་དཀོར་རྫས་ཟེར་མི་ཅིག་སྒྲུབ་སྟེ་གི་སྦེ་ད་ཨ་ནི་སྦེ་སྡོད་མི་ལེ་ཤ་ཡོད་སྨ་རེ། ད་ཨ་ནི་འདི་ཚུ་ཏེ་བདག་འཛིན་འདི་ལུ་ལེ་ཤ་ཡོད་པའི་གི་གྲལ་ཁ་ལས་ད་ཨ་ནི་འདི་ཚུ་ལུ་ཕྱིའི་བདག་འཛིན་ཟེར་སླབ་ཨིན་ཟེར་མས། མིང་འདི་བླ་མ་ཟེར་མི་གི་མིང་འདི་འབག། ད་ཨ་ནི་བཟུམ་མའི་གི་བདག་འཛིན་འདི་ཞེན་ཆགས་འདི་ཁབ་དང་སྐུདཔ་ཅིག་ཕར་བཏང་མི་ཧུམ་མ་ཨ་ནི་སྦེ་སྡོད། ནམ་ཉིན་མཚན་མེད་པར་དཀོར་ར་ཟ་སྡོད་མི་ཡོད། ཨ་ནི་འདི་ལུ་ཕྱིའི་བདག་འཛིན་ཟེར་ངོ་སྤྲོད་རྐྱབ་ཨིན་པས། ད་ཨ་ནི་མ་འདི་ཆོས་ཨིན་པས། ད་དེ་ལས་ཏེ་རང་གི་སྐྱོན་འདི་རྩ་ལས་མ་མཐོང་། དེ་ལས་ཏེ་གཞན་གྱི་སྐྱོན་འདི་གནམ་མེད་ས་མེད་སྦེ་སླབ་མི་གི་ད་ཨ་ནི་སྦེ་ང་བཅས་ད་བླམ་ཆོསཔ་འདི་ཚུ་ལུ་ཨིན་པས། ད་ཨ་ནི་མ་ཨིན་འདི་ཚུ་ག་ར་ང་བཅས་བླམ་ཆོསཔ་འདི་ཚུ་ལུ་གི་ཨིན་པས། ཨ་ནི་སྦེ་སླབ་སྡོད། དེ་ལས་ཏེ་ཆོས་དང་གང་ཟག་ལུ་ཆགས་སྡང་ཕྱོགས་རིས་ཕྱེ་སྟེ་གི་སྦེ་ཨ་ནི་ཆོས་ཨ་ནི་གི་ཆོས་ཨིན་མས། ཨ་ནི་ངེ་གི་ཆོས་མེན་ཟེར། ངེ་གི་ཆོས་འདི་ལེགས་ཤོམ་ཨིན། ཁོ་གི་ཆོས་འདི་ལེགས་ཤོམ་མེན་ཟེར། ད་ཨ་ནི་བཟུམ་སྦེ་ཆོས་ཨ་ནི་འབད་བ་ཅིན་ག་ཅི་ཨིན་ལོ། ཆོས་ཨ་ནི་འབད་བ་ཅིན་ཟེར་ཆོས་ལུ་གནམ་མེད་ས་མེད་ཆགས་སྡང་ཕྱོགས་རིས་ཕྱེ། དེ་ལས་གང་ཟག་ཟེར་ལུ་ འདི་ངེ་གི་བླམ་མས། འདི་ཁྱོད་ཀྱི་བླམ་མས་ཟེར་ཨ་ནི་བཟུམ་གྱི་སྦེ་འབད། ད་དེ་ལས་རང་རང་སོ་སོ་གི་གྲུབ་མཐའ་ཟེར་ངེ་གི་ཆོས་ལུགས་ཨིན་ཟེར་ངེ་གི་གྲུབ་མཐའ་ཨིན་ཟེར་ཨ་ནི་བདག་འཛིན་འབད་ཡི་ཟེར་ཞིནམ་དེ་ལས་གནམ་མེད་ས་མེད་ཆགས་སྡང་ཕྱོགས་རིས་རང་གིས་འདི་བདག་འཛིན་འབད་ནི་ཁར་ལུ་ཏེ་འདི་ལེགས་ཤོམ་ཨིན་ཟེར་མས། དེ་འབདཝ་གཞན་ལུ་གནམ་མེད་ས་མེད་སྡང་བ་འབད་དེ་གིས་སྦེ་གཞན་གྱི་ཆོས་ལུགས་ལུ་ཁ་བཏང་ཨ་ནི་བཟུམ་འབད་མི་འདི་ཚུ་ལུ་དེ་ལས་ཏེ་ནང་གི་བདག་འཛིན་ཟེར་སླབ་ཨིན་ཟེར་ཨིན་པས་ལགས། ད་སྒོམ་རྐྱབ་ཟེར་སླབ་པ་ཅིན་འདི་ད་དེ་ལས་ཏེ་སྒོམ་བསྐྱེད་རིམ་མངོན་ཤེས་ཅན་ཟེར་བ་ཅིན་ཏེ་བསྐྱེད་རིམ་ཅིག་སྒོམ་རུང་ཏེ་གསལ་དག་བརྟན་གསུམ་ཟེར་ཨིན་མས། ཨ་ནི་གི་ཐོག་ལས་སྦེ་མེན་པར་སྦེ་སྒོམ་རྐྱབ་ཨིན་ཟེར་ཏེ་མངོན་ཤེས་ཀྱི་ཐོག་ལས་སྦེ་སྒོམ་ག་ནི་རྐྱབ་ནི་མེད་པའི་གི་སྒོམ་རྐྱབ་སྦེ་ད་ཨ་ནི་སྦེ་འབད། ད་དེ་ལས་སྒྲུབ་པ་གནང་མི་ཟེར་སྦེ་དེ་འབདཝ་ད་ལུ་ནང་ན་གི་སེམས་འདི་བྱང་ཆུབ་ཀྱི་སེམས་སེམས་ཅན་ལུ་ཕན་མི་གི་གཞན་དོན་གྱི་སེམས་ཆུང་ཀུ་ཅིག་མེད་པར་དེ་ལས་ཏེ་སྒོམ་རྐྱབ་ཨིན་ཟེར་མཚམས་པ་ཨིན་ཟེར་ཨ་ནི་སྦེ་སྡོདཔ་ཨིན་ཟེར་སླབ་མས། བསྐྱེད་རིམ་གྱི་སྐབས་ལུ། ད་རྫོགས་རིམ་ཟེར་གྱི་སྐབས་ལུ་ད་རྫོགས་རིམ་མུ་སྟེགས་ཅན་ཟེར་ཏེ་རྫོགས་རིམ་མངོན་པ་སྒོམ་འདི་ཕར་བཞག་ཞིནམ་ལས་རྫོགས་རིམ་མུ་སྟེགས་ཅན་ཟེར་ད་དེ་ཚུ་ནང་གནམ་མེད་ས་མེད་བཤད་པ་རྐྱབ་དགོཔ་མིན་འདུག། ད་ཨ་ནི་སྦེ་མདོར་བསྡུ་བ་ཅིན་བསྐྱེད་རིམ་དང་རྫོགས་རིམ་ག་ནི་ཚུལ་ཁྲིམས་ག་ནི་སྒོམ་ནི་མེད་པར་ད་བསྐྱེད་རིམ་སྒོམ་མི་རྫོགས་རིམ་སྒོམ་མི་ཨིན་ཟེར་ཨ་ནི་སྦེ་སྡོད་པ་ཅིན་དེ་ཚུ་ལུ་ཞེན་སྡོད་མི་ཚུ་དེ་ལས་གསང་བའི་བདག་འཛིན་ཟེར་སླབ་ཨིན་ཟེར། ད་ཨ་ནི་འདི་ཚུ་ག་ར་ང་བཅས་ཆོསཔ་ཆ་ཁྱབ་ཀྱི་སྐྱོན་ཨིན་ཟེར་སླབ་མས། ད་ཁྱེད་ར་གནམ་མེད་ས་མེད་མི་བཟང་བཟང་ཟེར་འདྲཝ་བཟོ། གནམ་མེད་ས་མེད་མིང་འདི་བླ་མ་བླ་མ་ཟེར་མཁན་པོ་མཁན་པོ་ཟེར་སྒོམ་ཆེན་སྒོམ་ཆེན་ཟེར་རིན་པོ་ཆེ་རིན་པོ་ཆེ་ཟེར་འབད། དེ་འབདཝ་ད་ལུ་བདག་འཛིན་དང་ཞེན་ཆ་འདི་དེ་ལས་ཏེ་ཁབ་སྐུདཔ་ཅིག་ལུ་ཕར་བཏང་མ་ནུམ། ད་དེ་ལས་མི་ནགཔ་དང་ཅོག་ར་གཅིག་སྦེ་དེ་ལས་ཏེ་གཉེན་རྐྱབ་བུ་གཞི་བུམོ་བསྟེན། ཨ་ནི་སྦེ་དེ་ལས་ཏེ་བསམ་ས་གཞི་ཁྱིམ་ཁང་ཁྱིམ་ག་ར་སྒྲུབ། ཨ་ནི་བཟུམ་ག་ནི་འབད་མ་ཚུགས་པའི་གི་མིང་འདི་གནམ་མེད་ས་མེད་རིན་པོ་ཆེ་དང་བླམ་གྱི་མིང་འབག་སྟེ་གི་སྦེ་ཨ་ནི་སྦེ་སྡོད་པ་འདི་ཟེར་སླབ་མས། དེ་འོ་འདི་ཁྱོད་ཀྱིས་བླམ་ཟེར་མི་གི་མིང་འདི་མ་ཐོབ་ཟེར་ཅི་རུང་ར་རིན་པོ་ཆེ་ཟེར་མི་གི་མིང་འདི་མ་ཐོབ་འབད་ཟེར་ཅི་རུང་ར་ཆོས་སྒྲུབ་ནི་འདི་ཨ་ནི་རང་གི་ཕ་ཡུལ་འདི་སྤང་། ཕ་ཡུལ་འདི་ཕར་སྤང་བཞག། དེ་ལས་རྒྱུ་ནོར་ལོངས་སྤྱོད་འདི་ལུ་ཞེན་ཆགས་འདི་ཚུ་ཨ་ནི་སྦེ་མར་མེདཔ་སྦེ་བཟོ་ཚུགསཔ་བཟུམ་ཅིག་འབད་བ་ཅིན་ཆོས་འདི་ཕྱེད་ཀ་ཨ་ནི་ར་ཨིན་ཟེར་སླབ་མས། ཆོས་ཕྱེད་ཀ་འདི་ཕ་ཡུལ་འདི་གི་སྤང་ནི་འདི་གིས་གཅིག། དེ་ལས་ཏེ་རྒྱུ་ནོར་ལོངས་སྤྱོད་འདི་ཚུ་ལུ་ཞེན་ཆགས་ཨ་ནི་སྤང་ཚུགས་པ་ཅིན་ཁྱོད་མི་ཚེ་འདི་ནང་གི་ཆོས་ཕྱེད་ཀ་ཁྱོད་ག་ནི་འབད་མ་ཚུགས་ཟེར་ཅི་རུང་ར་ཕ་ཡུལ་ལུ་ཞེན་ཆགས་འདི་ཚུ་སྤང་། རྒྱུ་ནོར་ལོངས་སྤྱོད་འདི་ཚུ་ལུ་ཞེན་ཆགས་སྤང་ད་པ་ཅིན་ཆོས་འདི་ཕྱེད་ཀ་ཨ་ནི་ར་ཨིན་ཟེར་ཨིན་མས་ལགས། འདི་མེན་པ་ཅིན་ག་ཏེ་སྡོད་རུང་སྡོད་གུ་ཏེ་སྡོད་རུང་སྡོད། ད་དེ་ལས་ཏེ་རྒྱུ་ནོར་ལོངས་སྤྱོད་ལུ་ཆགས་ཞེན་འདི་སྤང་མ་ཚུགས། རང་གི་ཕ་ཡུལ་དེ་ལས་ཁང་ཁྱིམ་ཨ་ནི་འདི་ཚུ་ལུ་ཞེན་ཆགས་སྤང་མ་ཚུགསཔ་བཟུམ་ཅིག་འབད་བ་ཅིན་ཆོས་ཀྱི་གྲངས་སུ་མི་ཚུད་ཟེར་ཨིན་པས་ལགས། ད་དེ་ལས་ཏེ་ཆོསཔ་ཞལ་གྱིས་བཞེས། བླམ་ཟེར་མི་གི་མིང་འབག། གྲུབ་ཐོབ་ཟེར་མི་གི་མིང་འབག། རིན་པོ་ཆེ་ཟེར་མི་གི་མིང་འབག། མཁན་པོ་ཟེར་མི་གི་མིང་འབག་སྦེ་དེ་འབདཝ་ད་ལུ་འབད་ནི་འདི་ག་ཅི་སྨོ་ཟེར་སླབ་པ་ཅིན་ད་དེ་ལས་ཏེ་མཁན་པོ་ཟེར་བ་ཅིན་ཁོ་རའི་གི་ལཱ་སོ་སོ་ཡོད་ཟེར་སླབ་མས། བླ་མ་ཟེར་བ་ཅིན་ཁོ་རའི་གི་མཚན་དང་བསྟུན་ཏེ་སྦེ་གི་འགན་ཁུར་སོ་སོ་ཡོད་ཟེར་མས། དེ་བཟུམ་སྦེ་རིན་པོ་ཆེ་ཟེར་གྲུབ་ཐོབ་ཟེར་ཨ་ནི་སྦེ་སོ་སོ་ཡོད་ཟེར་མས། དེ་ཚུ་མེད་པར་དེ་ལས་ཏེ་འཚོལ་ནི་འདི་ཁ་ལས་མར་ཟ་ནི་གི་ལྟོ་གཟུགས་ཁར་གྱོན་ནི་གི་གོ་ལ་ཨ་ནི་ར་འཚོལ། དེ་ལས་ཏེ་སྦྱིན་བདག་འདི་ར་འཚོལ། ཨ་ནི་ལྟོ་གོས་སྦྱིན་བདག་གཏམ་སྙན་འཚོལ་ཟེར་འདུག་ལགས། ནཱ་ར་འདུག་སྨ་རེ་ལགས། དེ་ལས་ཏེ་སྦྱིན་བདག་འདི་ར་འཚོལ། ཏི་རུ་ད་རེས་ཕུལ་མི་ཅིག་ནམ་ཐོན་ག་ནངས་པ་ག་ཅི་ཟེར་ཨ་ནི་སྦེ་ར་འཚོལ། དེ་ལས་རྣམ་ཅོ་ཁ་ལུ་གཏམ་སྙན་གྲགས་འདི་ར་ཨ་ནི་སྦེ་འཚོལ་སྡོདཔ་བཟུམ་ཅིག་འབད་བ་ཅིན་ད་ཆོས་ལུ་བར་ཆད་ཟེར་སླབ་ཟེར་ཅི་རུང་ར་བདུད་ཟེར་སླབ་ཟེར་ཅི་རུང་ར་ཨ་ནི་སྦོམ་དང་ཨ་ནི་འདྲོག་པའི་གི་བདུད་མ་པ་ལས་ར་མེན་ཟེར་ཨིན་མས་ལགས། མིང་འདི་ཆོསཔ་གི་མིང་འབག། དེ་འབདཝ་ད་ལུ་འཚོལ་ནི་འདི་ལྟོ་དང་གོས་སྦྱིན་བདག་གཏམ་སྙན་གྲགས་ཨ་ནི་ཚུ་ར་འཚོལ་སྦེ་སྡོད་པ་ཅིན་འཇིག་རྟེན་ནང་ལུ་བདུད་སྦོམ་ཤོས་ལས་སྦོམ་ཤོས་ཨ་ནི་ཆོས་ཀྱི་བདུད་ཟེར་མི་ཅིག་ག་ཏེ་མེད་ཟེར་ཨིན་མས་ལགས། ད་དེ་ལས་ཏེ་གཟུགས་ཁ་ལུ་དེ་ལས་ཏེ་ན་བཟའ་འདི་ཚུ་སེརཔོ་ཡོངས་རྫོགས་སྦེ་དམར་ཡོངས་རྫོགས་སྦེ་དེ་ལས་ཆོསཔ་གི་ན་བཟའ་འདི་ཚུ་ཅིག་འོ་ཅིག་འཇིབ་སྦེ་བཞེས། ད་དེ་ལས་དབུ་ཞྭམོ་འདི་ཚུ་ཏེ་གསེར་ཞྭ་ཟེར་ཏེ་ཞྭམོ་འདི་ཚུ་ཆོས་ཀྱི་ཨ་ནི་སྦེ་བཞེས། གནམ་མེད་ས་མེད་ང་ལྟ་བ་མཐོ་དྲགས་ཨིན་ཟེར། གནམ་མེད་ས་མེད་བླམ་སྦོམ་ཨིན་ཟེར་ད་ཨ་ནི་སྦེ་ཁྲི་སྦོམ་ཁར་འཛེགས། ད་རྒྱབ་ལུ་སྡོད་སའི་གི་ས་གོ་འདི་འབད་བ་ཅིན་དེ་ལས་ཏེ་ཁྲི་གནམ་མེད་ས་མེད་ཁྲི་སྦོམ་ཁར་འཛེགས་སྡོད། ད་དེ་འོག་ལས་ཀྱི་གདན་འདི་ཚུ་དར་དང་གོས་ཆེན་གྱིས་སྦུག། དར་དང་གོས་ཆེན་གྱི་དེ་ལས་ཏེ་ཁྲི་ཁེབས་ད་ཨ་ནི་སྦེ་རྐྱབ་སྟེ་གི་སྦེ་ དེ་ལས་ཏེ་ཐོབ་ཐང་འདི་ཚུ་ཡང་ངེ་གི་ཁྲི་ཟེར་ངེ་གི་བཞུགས་ཁྲི་ཟེར་ངེ་གི་ཁྲི་སྐྱེསཔ་ད་ཨ་ནི་དེ་སྦེ་མེན་ཟེར་ཏེ་ཨ་ནི་བཟུམ་སྦེ་ར་མནོ་བསམ་ར་བཏང་སྒོམ་ནི་འདི་ཨ་ནི་ར་སྒོམ་ཟེར་སླབ་མས། ད་དེ་ལས་ཏེ་ཚུར་འབོ་ནི་གི་མགྱོནམ་འདི་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་མེན་པར་དེ་ལས་ཏེ་སྦྱིན་བདག་འདི་ཚུ་ར་ཚུར་ཨ་ནི་བཟུམ་གྱི་བླམ་ལེ་ཤ་ཐོན་འོང་སྨ་རེ་ཟེར། ཨ་ནི་བཟུམ་གྱི་སྤྱོད་པ་འདི་ལུ་གཟབ་གཟབ་འབད་དགོ་ཟེར། དེ་ལས་ཏེ་ཀླུ་ཕྲུག་འདི་ལུ་ཀླུ་གི་བུ་འདི་ལུ་ཨ་ནི་སླབ་མས་གཟབ་ཟེར། ད་དེ་ལས་རྒྱུ་ནོར་ལོངས་སྤྱོད་འདི་ག་ཅི་ར་ཡོད་པའི་སྒང་ལས་བླམ་ཆོས་པའི་གི་ལག་པར་རྒྱུ་ནོར་ལོངས་སྤྱོད་ག་ཅི་ར་འོང་པའི་སྒང་ལས་གཞན་གྱི་དོན་དག་འདི་རྒྱུན་ཆད་སུ་ཆད་སུ་འགྱོ་ཡི་ཟེར་མས། ཨ་ནི་ཁ་ལུ་ཤུགས་ཐལ་ཏེ་བླམ་ཆོསཔ་དེ་ལས་ཏེ་ཏི་རུ་བཟོ་ནི་བླམ་ཆོསཔ་ཁྱིམ་རྐྱབ་ནི་བླམ་ཆོསཔ་ས་ཉོ་ནི་ཨ་ནི་བཟུམ་སྦེ་འབད་སྒང་ལས་བླམ་ཆོསཔ་ཏི་རུ་གི་ལག་པར་མང་སུ་མང་སུ་ཐོན་པའི་སྒང་ལས་དེ་ལས་བླམ་ཆོསཔ་གི་སེམས་འདི་ཆོས་དང་གཅིག་ཁར་ལུ་ཐག་རིང་སུ་རིང་སུ་གཞན་གྱི་དོན་དག་འདི་དེ་ལས་ཏེ་ནུབ་སྟེ་གི་སྦེ་ཟེར་སླབ་མས་ལགས། ད་ཨ་ནི་སྦེ་འགྱོཝ་ཨིན་ཟེར་སླབ་མས། ཏེ་ཨ་ནི་བཟུམ་མའི་གི་བླམ་ཆོསཔ་དེ་ལས་ཏེ་གནམ་མེད་ས་མེད་སྦྱིན་བདག་འདི་དོན་དུ་ངོ་མ་འདི་ཁོ་བླམ་ཆོསཔ་མེན་ཟེར་མས། བླམ་ཆོསཔ་སྦེ་མིང་འབག་སྦེ་ཁོ་གནམ་མེད་ས་མེད་བདུད་ལས་ཀྱང་བདུད་སྦོམ་ཤོས་ཅིག་ཨིན་ཟེར་མས། ཨིན་ཟེར་བཅུག་རུང་དོ་རུང་ཁོ་ར་ཅོག་ར་གཅིགཔ་འདི་ཚུ་གིས་ཏེ་ཕོ་ལེབ་མེདཔ་ཟེར་མགུ་ཏོ་ནང་ལེབ་མེད་མི་འདི་ཚུ་གིས་མིང་འདི་བླ་མའི་གི་མིང་འབག་བཞག། དེ་འབདཝ་ད་བླ་མའི་གི་འབད་བཞག་ག་ནི་མེད། ད་ཨ་ནི་སྦེ་འབད་མི་འདི་ཚུ་ལུ་པ་ཏེ་དོ་རུང་ངེ་གི་བླམ་ཟེར་ཨ་ནི་འདི་ཚུ་གིས་ད་འདི་བླམ་འདི་གིས་ཁོང་ཆ་ཁྱབ་ངེ་གི་གདུལ་བྱ་ཟེར་ངེ་གི་གདུལ་ཞིང་ཨིན་ཟེར་ཨ་ནི་སྦེ་སླབ་ཨིན་ཟེར་སླབ་མས། རང་གིས་སྦེ་བླམ་ཆོསཔ་རང་གིས་སྦེ་སྦྱིན་བདག་ཡང་མེདཔ་བཏང་། སྦྱིན་བདག་འདི་ཚུ་གིས་སྦེ་བླམ་ཆོསཔ་མེདཔ་བཏང་སྦེ་ད་ཨ་ནི་འདི་ཚུ་ཡུདཔ་ཅིག་ཁ་ལས་དེ་ལས་ཏེ་རང་གི་སྐྱོན་བླམ་ཆོསཔ་གི་སྐྱོན་སྦྱིན་བདག་གིས་ཧ་གོ། སྦྱིན་བདག་གི་སྐྱོན་བླམ་ཆོསཔ་གིས་ཧ་གོ་སྦེ་དེ་ལས་ཡུདཔ་ཅིག་ཁ་ལས་ཏེ་མ་འགྱོ་འགྱོ་འདི་ཚུ་ག་ར་རྫུན་པ་འབད་ནི་འདི་གིས་དེ་ལས་ཏེ་རྫུན་ཕུ་རྡིབ་སྟེ་གི་སྦེ་ཐོན་ཐོན་འོང་ཟེར་ཨིན་མས་ལགས། དེ་ལས་མཐའ་མ་ཟེར་ང་ལས་ད་དེ་ལས་ཏེ་དེ་རྐྱེན་ངན་པ་འདི་དེ་ལས་ཏེ་ག་ཏེ་ལས་ཨིན་ན་གུ་ཏེ་ལས་འབོཝ་ཨིན་ན་འོང་མི་སྒང་ལས་ག་དེ་སྦེ་ཟེར་ཐབས་མེད། དེ་ལས་གཉིས་པ་ཟེརཝ་ད་ལུ་ཏེ་མ་ཚོར་བར་ཨ་ནི་སྦེ་ར་དེ་ལས་རྒྱུ་ནོར་ལོངས་སྤྱོད་འདི་གི་ཁ་ཐུག་ལུ་སེམས་ཤུགས་ཐལ་བླམ་ཆོསཔ་འདི་ཚུ། ད་ཨ་ནི་ནཱ་ཏེ་ཤི་རནམ་ད་ལུ་རྐྱེན་འཆི་བདག་གཤིན་རྗེ་འདི་གི་ཐོག་བབས་ཏེ་བབས་འོངམ་ད་མ་གཏོགས་ཅིག་ལུ་ཧ་མི་གོ་ཡི་ཟེར་མས། དེ་ཁ་ལས་ད་བློ་འགྱོད་སྐྱེས་ཏེ་གི་ཨ་རེ་འགྱོད་དེ་ཕྱི་བཤོལ་ཨིན་ཟེར་སླབ་པའི་སྒང་ལས་དེ་ཁ་ལས་ཏེ་སེམས་ཁ་ལུ་བློ་འགྱོད་ཨའོ་ང་གིས་ང་ར་ལེགས་ཤོམ་ཅིག་འབད་མ་ཚུགས་ས་སྦྱིན་བདག་འདི་ཚུ་མགུ་སྐོར་རྐྱབ་ཟེར་རང་བློ་འགྱོད་སྐྱེས། ད་སྦྱིན་བདག་འདི་ཚུ་གིས་ཨའོ་ཁོ་བླམ་ཆོསཔ་འདི་དེ་བ་དྲགཔ་ཅིག་ཡོདཔ་འདྲས་ཟེར་མནོ་བ་ཨིན། ཁོ་བླམ་ཆོསཔ་འདི་ང་བཅས་ར་ཅོག་ར་གཅིག་པས་ཟེར་དེ་ཁ་ལས་གཉེན་འདི་ཁོ་ཡང་རྐྱབ་ཨིན་མས། ང་བཅས་བཟུམ་སྦེ་བུ་གཞི་བུམོ་ཕུན་ཁོ་ཡང་སྐྱོངམ་ཨིན་མས། ང་བཅས་བཟུམ་སྦེ་བསམ་ས་ཞིང་ཁོ་ཡང་དགོ་པས་ཟེར། ང་བཅས་བཟུམ་སྦེ་དེ་ལས་ཏེ་རྒྱུ་ནོར་ལོངས་སྤྱོད་ཁོ་ཡང་དགོ་པས་ཟེར་ཨ་ནི་སྦེ་མནོ་བསམ་བཏང་སྦེ་སྦྱིན་བདག་དང་དེ་ལས་ཏེ་བླམ་ཆོསཔ་གཉིས་ཆ་ར་ཤི་ཡི་ཉིནམ་ལུ་བློ་འགྱོད་ཨ་ནི་སྦེ་སྐྱེ་འོང་མི་ཨིན་ཟེར་མས། དེ་ཁ་ལས་ཕྱིས་པས་སྨ་རེ་ཟེར། ད་ང་ཨ་ནི་སྦེ་སྡོད་མི་གི་བླམ་ཆོསཔ་ཅིག་མེན་ཟེར་གསུངམ་མས། སྦྱིན་བདག་འདི་ར་འཚོལ། རྒྱུ་ནོར་ལོངས་སྤྱོད་འདི་ར་མནོ་བསམ་བཏང་། གཞན་དེ་ནི་ཨིན་ཟེར་རྒྱལ་ཁབ་འདི་ར་བཀོ། ཁྲོམ་བཤད་ར་རྐྱབ། ཅང་བཤད་ར་རྐྱབ་སྡོད་མི་གི་ང་ཨ་ནི་བླམ་ཆོསཔ་ཅིག་མེན་ཟེར། ང་མི་སྤྲང་པོ་དེ་ལས་ཨ་ནི་སྦེ་གཙང་དང་ངལ་སྡོད་མི་གི་དེ་ལས་འདི་དགེ་སློང་ཆུང་ཀུ་ཅིག་ཨིན་ཟེར་སླབ་མས། ད་ཁྱོད་ཀྱི་ཀླུ་གི་རྒྱུ་ནོར་ལོངས་སྤྱོད་གནམ་མེད་ས་མེད་ཡོད་མི་འདི་དགོ་མི་གི་མི་ཅིག་མེན་ཟེར་སླབ་མས། ཁྱོད་ར་ཀླུ་གི་རྒྱུ་ནོར་ལོངས་སྤྱོད་ལུ་གཏམ་སྙན་གྲགས་ཀླུ་གི་རྒྱུ་ནོར་ལོངས་སྤྱོད་ལུ་བལྟ་སྟེ་གི་སྦེ་སེམས་ཡེངས་སེམས་ཆགས་སྡོད་མི་གི་མི་ཅིག་ང་མེན་ཟེར། ཁྱོད་ཀྱི་ཀླུ་གི་རྒྱུ་ནོར་ལོངས་སྤྱོད་ཀྱིས་ངེ་གི་སེམས་འདི་དེ་ལས་བསླུ་མི་ཚུགས་ཟེར། ཁྱོད་ལུ་དེ་འོ་འདི་ཁྱོད་ར་ག་དེ་སྦེ་ཨིན་རུང་གུ་དེ་སྦེ་ཨིན་རུང་ཨིན་ཅི་མིན་ཅི་ར་ང་ཀླུ་ཡུལ་ལུ་འགྱོ་དགོཔ་བཟུམ་ཅིག་འབད་བ་ཅིན་དེ་བཟུམ་མའི་གི་འབུལ་བ་དང་དེ་བཟུམ་མའི་གི་རྒྱུ་ནོར་ལོངས་སྤྱོད་ཀྱི་ཟང་ཟིང་རྒྱུ་ནོར་ལོངས་སྤྱོད་ཀྱི་རེ་བ་འདི་ང་ལུ་མ་པ་ལས་ར་མེད་སྨ་རེ་ཟེར། ཁྱོད་ར་རྒྱུ་ནོར་ལོངས་སྤྱོད་ག་དེ་སྦེ་རི་རྒྱལ་པོ་རི་རབ་བཟུམ་སྤུངས་ཕུལ་རུང་ཁྱོད་ཀྱིས་དེ་ལས་བརྟེན་ཏེ་གི་སྦེ་ཁྱོད་ཀྱི་རྒྱུ་ནོར་ལོངས་སྤྱོད་འདི་ལུ་བརྟེན་ཏེ་གི་སྦེ་ངོ་ཨ་ནི་རྒྱུ་ནོར་ལོངས་སྤྱོད་འདི་གི་ངོ་འདི་ལུ་བརྟེན་ཏེ་གི་སྦེ་ང་ཀླུ་ཡུལ་ལུ་འགྱོ་དགོ་ཟེར་སླབ་པ་ཅིན་འདི་འགྱོ་རུང་ཟེར་སླབ་མས། དེ་འོ་འདི་ང་ཀླུ་ཡུལ་ལུ་ཐད་རི་བ་རི་འགྱོ་དགོ་ཟེར་བ་ཅིན་ཁྱོད་ར་ཆ་ཁྱབ་ཀྱིས་ཁས་ལེན་ཅིག་འབད་དགོ་ཟེར། ཨ་ནི་ཁས་ལེན་འབད་དགོཔ་ལེ་ཤ་ཡོད། ཨ་ནི་ཁས་ལེན་འདི་འབད་དོ་བཟུམ་ཅིག་འབད་བ་ཅིན་ང་ཡང་ཐག་ཆོད་འབད་ཆོད་ད་ང་ཀླུ་ཡུལ་ལུ་འགྱོ་ར་འགྱོ་འོང་ཟེར། ད་དེ་བཟུམ་སྦེ་ནཱ་ལས་མར་ལུ་ད་དཔེ་ལེ་ཤ་འདུག་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་དེ་ཚུ་ད་ཁྱོད་ཀྱི་སེམས་ཁར་བཞག་ཟེར་ད་ཨ་ནི་སྦེ་སླབ་ད་ལུ་ད་ཀླུ་འདི་གིས་སླབ་ཅི་ཟེར་མས། ཀླུ་གི་བུ་འདི་གིས་ད་དེ་སྦེ་ར་ཨིན་ཟེར། ང་ཀླུ་ཡི་གི་ཡུལ་ལས་ནཱ་ལུ་འོང་མི་གི་སྐབས་ལུ་ད་དོན་དག་ཅིག་འབད་འོང་བ་ཨིན། དོན་དག་སྒྲུབ་པར་འོང་བ་ཨིན། ཁྱོད་གདན་དྲངས་པར་འོང་བ་ཨིན་ཟེར། ད་ཁ་གིས་སླབ་སོ་གིས་ཐིམ་སྦེ་ར་དེ་ལས་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཏེ་མི་བཏུབ་ཟེར། ཏེ་ང་གིས་འབད་ཚུགས་ནི་འདི་གིས་ར་ཁས་བླངས་ཏེ་འོང་བ་ཨིན་ཟེར། ད་གིས་འབད་མ་ཚུགས་པ་ཅིན་ཏེ་འདི་ང་གིས་ཁས་བླངས་ནི་མེད་ཟེར། ད་ནཱ་ལས་མར་ལུ་ཏེ་དོ་རུང་ལེ་ཤ་འདུག་ལགས། ད་འདི་ཚུ་ད་ལོག་ཅི་ར་ཞུ་ཤེས་གེ་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ང་ནཱ་འོང་ཞིནམ་ལས་བསམ་པའི་གི་དོན་དག་འདི་མ་འགྲུབ་པ་འདི་ཏེ་ལོག་སྟེ་གི་སྦེ་དེ་ལས་ཏེ་ཀླུ་ཡུལ་ལུ་ཏེ་ལོག་འགྱོ་ཐབས་རྩ་དང་སྤུ་ལས་ར་མེད་ཟེར། ད་བླ་མ་པདྨ་འབྱུང་གནས་ཁྱོད་རའི་གི་ཁ་ཐུག་ལས་ད་ཀླུ་ཡུལ་ལུ་བྱོན་ནི་ཅིག་སྦེ་ར་མཛད་དགོ་ཟེར། ད་ང་བཅས་མར་ལས་འོང་མི་གི་སྐབས་ལུ་ང་བཅས་ཀྱི་ཀླུ་རྒྱལ་རིགས་རྗེ་རིགས་དམངས་རིགས་ཟེར་ཨ་ནི་ཀླུ་གི་རིགས་འདོད་པའི་རིགས་ཨ་ནི་ག་ར་བློ་སེམས་གཅིག་གི་ཐོག་ལས་བསྟུན་གྲོས་གཅིག་སྦེ་རྐྱབ་སྟེ་གི་སྦེ་ཐག་བཅད་དེ་གི་སྦེ་ཏེ་ཁོང་ཆ་ཁྱབ་ཀྱི་སྦུག་ལས་ང་ཁྱོད་ཞུ་བ་ལུ་བཏོན་བཏང་བཏངམ་ཨིན། ད་ང་བཅས་མི་མ་ཡིན་གྱི་རིགས་འདི་ཚུ་ག་ར་དེ་སྦེ་ཨིན་ཟེར་སླབ་མས། ལྷག་པར་དུ་ང་བཅས་ཀླུ་འདི་ཚུ་ལུ་སླབ་ད་མི་གི་གྲོས་ཚིག་ཁ་ཚིག་འདི་ལས་སྟོན་ད་མི་གི་གྲོས་གཞི་འདི་ལས་ཕར་བརྒལ་ཏེ་གི་སྦེ་རྒྱབ་འགལ་སྦེ་འབད་ནི་གི་སྲོལ་འདི་སྤྱིར་བཏང་གི་ང་བཅས་མི་འདི་ཚུ་ལུ་མེན། མི་མ་ཡིན་འདི་ཚུ་ལུ་ཁྱེད་མི་འདི་ཚུ་བཟུམ་སྦེ་མེན་ཟེར། ང་བཅས་མི་མ་ཡིན་གྱི་རང་བཞིན་འདི་ཨིན་ཨིནམ་དང་མེན་མེན་སྦེ་ཐག་ཆོད་སྦེ་ཆོདཔ་ཨིན་ཟེར། དེ་འབད་ནི་འདི་གིས་བསྟུན་གྲོས་རྐྱབ་སྟེ་གི་སྦེ་འགྱོ་དགོ་བཏོན་ཚར་མི་འདི་དང་དེ་ལས་འདི་བཟུམ་སྦེ་ཁ་བཟེད་ཚར་མི་འདི་ཁ་ལས་རང་གི་སྲོག་ལུ་བབས་ཟེར་ཅི་རུང་ར་ང་བཅས་རྩ་དང་སྤུ་ལས་ཕར་བརྒལ་ཐབས་མེད་ཟེར། དེ་འབད་ནི་འདི་གིས་ད་ཁྱོད་ཀྱིས་ག་དེ་ཨིན་ཟེར་ཅི་རུང་ར་ཀླུ་ཡུལ་ལུ་བྱོན། ད་ཁྱོད་ཀྱིས་གསུངས་མི་འདི་ག་གསུངས་མི་འདི་དེ་ལས་ཁོང་ཆ་ཁྱབ་ཀྱིས་དེ་ལས་ཐད་རི་བ་རི་ར་དེ་ལས་ཏེ་ཁ་བཟེད་འོང་ཟེར། ད་ང་བཅས་ར་གི་འཇིག་རྟེན་ནང་ལུ་ཏེ་རྒྱལ་པོའི་བཀའ་ལུ་ལན་གཅིག་ཟེར་སླབ་ནི་ཡོད། ཨ་ནི་བཟུམ་སྦེ་ང་བཅས་དང་པ་ར་བསྟུན་གྲོས་རྐྱབ། གཉིས་པ་སོངམ་ད་ལུ་ང་བཅས་ར་གི་རྒྱལཔོ་ཀླུ་གི་གཙུག་ན་རིན་ཆེན་འདི་གིས་ཞལ་གྱིས་བཞེས་ཚར་སོངམ་ཨིན། དེ་འབད་ནི་འདི་གིས་ད་ཁྱོད་ཀྱིས་གསུངས་མི་འདི་ང་བཅས་ཀྱིས་འབད་ཚུགས་ཚུགསཔ་འོང་ཟེར། ད་ཁྱོད་ཀྱིས་གསུངས་མི་གི་དམ་བཅའ་འདི་ལུ་ང་བཅས་ཀྱིས་ཁ་བཟེད་ཚུགསཔ་འོང་། དེ་འབད་ནི་འདི་གིས་ཨིན་ཅི་མིན་ཅི་ར་ད་ཁྱོད་ཀྱིས་དེ་སྦེ་མ་མཛད་པར་ད་ཀླུ་ཡུལ་ལུ་བྱོན་ཏེ་ཅིག་སྦེ་དེ་ལས་ཏེ་འབད་དགོ་ཟེར་གྱི་ལོ་རྒྱུས་འདི་ཚུ་ད་ཨ་ནི་སྦེ་གསུངམ་ད་ལུ་ད་དེ་ལས་ཏེ་དེ་འབད་བ་ཅིན་ཡ་བཏུབ་པས་ཟེར་གུ་རུ་རིན་པོ་ཆེ་གིས་ཞལ་གྱིས་བཞེས་ཅི་ཟེར་མས། ད་དེ་ཁྱོད་ར་ཧེ་མ་སོང་ཟེར། ཧེ་མ་སོང་ཞིནམ་ལས་ང་གིས་སླབ་མི་གི་ལོ་རྒྱུས་འདི་ཚུ་ཞིབ་ཆ་སྦེ་ཏེ་མར་ལུ་ཞུ་ཟེར། ཏེ་ང་ཁྱོད་ཀྱི་ཤུལ་བདའ་སྟེ་གི་སྦེ་ཏེ་ལོག་སྟེ་ཐོན་འོང་ཟེར་ཨ་ནི་སྦེ་བཀའ་གནངམ་ད་ལུ་ད་དེ་ལས་ཏེ་ཁོ་ཡང་སེམས་དགའ་སྟེ་གི་སྦེ་ད་གུ་རུ་རིན་པོ་ཆེ་ཀླུ་ཡུལ་ལུ་བྱོན་ཐག་ཆོད་སྦེ་ཅིག་ཨིན་པས་ཟེར་མནོ་བསམ་བཏང་སྦེ་ཞིནམ་ད་དེ་ལས་ཏེ་ཀླུ་གི་བུ་དེ་ལས་ཏེ་ཡེར་པའི་སྤྲིན་དཀར་ཟེར་མི་འདི་སྦེ་སྨོ་ལགས། དེ་ལས་ཁོ་ཡང་དེ་ལས་གུ་རུ་རིན་པོ་ཆེ་གི་སྐུ་མདུན་ཕྱག་དབང་ཞུ་སྦེ་འབད་ཞིནམ་ཏེ་རྫུ་འཕྲུལ་གྱིས་སྦེ་ཡུད་ཐེངས་ཅིག་པོ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་གྱི་སྐུ་མདུན་ཏེ་ལྷོད་ཅི་ཟེར་ཨིན་པས་ལགས། ད་ཨ་ནི་མར་ཞུ་བའི་སྐབས་ལུ་ད་ཁོ་གིས་ཏེ་མར་ཞུཝ་ཨིན་པས། ཨའོ་སློབ་དཔོན་པདྨ་འབྱུང་གནས་ཟེར་གུ་རུ་རིན་པོ་ཆེ་ཟེར་གནམ་མེད་ས་མེད་གནམ་བྱོན་ཆེ་ས་བྱོན་ཆེ་ཅིག་སྦེ་གོ་ཡི་པ་ཟེར་སླབ་མས། གནམ་མེད་ས་མེད་གྲགས་པ་ཆེ་བ་གཡུ་འབྲུག་སྔོན་པོ་བཟུམ་སྦེ་ཨ་ནི་བཟུམ་སྦེ་དེ་བཟུམ་སྦེ་འགྲོ་བྱུང་བ་ག་དེ་ལོ་རླུང་དང་མེ་འབྱུང་བ་དེ་ཚུ་བཟུམ་སྦེ་ཨ་ནི་བཟུམ་སྦེ་གནམ་མེད་ས་མེད་ཅིག་སྦེ་གོ་ཡི་པ། ཨ་ནཱ་ཏེ་ར་ཕར་སྦོ་ལོགས་ཁར་ལྷོད་པའི་སྒང་ལས་རོ་ཁྱི་སྤྱང་ཁྱི་བཟུམ་ཅིག་ཟེར་སླབ་དོ་བཟུམ་ཅིག་དགེ་སློང་ཆུང་ཀུ་ཅིག་ཟེར་ཨ་ནི་མི་ཆུང་ཀུ་ཅིག་ཨིན་མས་པ། གནམ་མེད་ས་མེད་ཅིག་ཡོདཔ་འདྲས་ཟེར་ད་ཨ་ནི་བཟུམ་གྱི་ལོ་རྒྱུས་ཅིག་སླབ་ཨིན་པས། ད་ཁོ་གིས་ད་ག་དེ་སྦེ་ཨིན་ཟེར་ཅི་རུང་ར་ཏེ་ད་ཁོ་ར་གཟུགས་ཆུང་རུང་ཆུང་ཏེ་ག་ཅི་འབད་རུང་འབད་ངོ་རུང་ཡོད་རུང་ཡོད་མེད་རུང་མེད། ད་ཁོ་ང་བཅས་ཀྱི་ཀླུ་གི་ནད་གཞི་འདི་ལུ་ཁོ་གིས་ཕནམ་ཐག་ཆོད་པའི་ཅིག་ཨིན་པས་ཟེར། ད་ཁོ་ལོག་ནཱ་བྱོན་ནི་སྦེ་དེ་ལས་ཏེ་ཁོ་གིས་དེ་ལས་ཏེ་དེ་སྦེ་ཞལ་གྱིས་བཞེས་ཅི་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཕུལ་མི་གི་འབུལ་བ་འདི་དེ་ལས་ཏེ་ཁོ་གིས་མི་བཞེས་པས་ཟེར། ད་ང་གིས་ཁོ་ལུ་ལོག་ཅི་ལོག་ཅི་གི་སྦེ་ཕྱག་འཚལ་ཏེ་གི་སྦེ་ཏེ་གསོལཝ་བཏབ་སྟེ་གི་སྦེ་ཏེ་ཁོ་གི་ཁ་ཐུག་ལས་ད་ང་བཅས་ཀྱིས་འབད་དགོཔ་བཅའ་དགོཔ་ཏེ་ལེ་ཤ་ཡོད་ཟེར། འདི་མེན་མི་གི་ཀླུ་གི་རྒྱུ་ནོར་ལོངས་སྤྱོད་ག་དེ་སྦེ་སྤུངས་ཟེར་ཅི་རུང་ར་དེ་གིས་ངེ་གི་བསམ་པ་འདི་མི་རྫོགས་ཟེར། དེ་འབདཝ་ད་ང་གིས་སླབ་མི་འདི་ཁྱེད་ཀླུ་ཆ་ཁྱབ་ཀྱིས་འབད་དགོཔ་དག་པ་ཅིག་ཡོད། ད་ཨ་ནི་སྒྲུབ་ད་པ་ཅིན་དེ་ལས་ཏེ་ཀླུ་གི་ནད་ལུ་ཡང་ཕན། ཏེ་ཁོ་ཡང་ཀླུ་ལུ་བྱོན་ཐག་ཆོད་པའི་ཅིག་ཨིན་ཟེར། ད་ཨ་ནི་འདི་ཚུ་གྲ་སྒྲིག་རྐྱབ་དགོ་པས་ཟེར། ད་ཨ་ནི་སྦེ་ཞུཝ་ད་ལུ་ད་དེ་ལས་ཏེ་ཀླུ་རྒྱལ་གཙུག་ན་རིན་ཆེན་འདི་གིས་ཏེ་དེ་སྦེ་གསུངས་ཡི་ཟེར་མས། དེ་སྦེ་འབད་བ་ཅིན་ཏེ་ལེགས་ཤོམ་ཡར་སོང་ལོ་ཟེར།